དེ་ལས་ལྡོག་ཕྱོགས་འགོ་ཁྲིདཔ་ལས་ཞུ་བ་ཅིག་འདུག་ལགས། ལགས་བཀའ་དྲིན་ཆེ་ལགས་མི་ཚོགས་དཔོན། ང་རའི་ཁ་ཐུག་ལས་ཏེ་དང་པ་ར་ཚོགས་ཆུང་གིས་ཕུལ་མི་གི་གྲོས་འདེབས་གསུམ་ཆ་ར་ལུ་ར་ཏེ་སྤྱིར་བཏང་གི་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ཏེ་ཡོད་པའི་གུ་ལུ་ང་རའི་ཁ་ཐུག་ལས་ཨ་ནི་གཞུང་གི་དབང་བའི་གི་ལས་འཛིན་དང་དེ་ལས་ང་བཅས་ར་སྐྱིན་འགྲུལ་གྱི་ཐད་ཁར་འབདཝ་ད་ལུ་དུམ་གྲ་ཅིག་ཞུ་ཞིནམ་ལས་ཁག་ཆེ་ཤོས་འདི་ཨ་ནི་ལྟ་བཤལ་གྱི་སྐོར་ལས་ཨ་ཙི་ཅིག་ཞུ་ཡི་ཞུ་ནི་ལགས། ཏེ་ཨ་ནི་གཞུང་གི་དབང་བའི་གི་ལས་འཛིན་གྱི་ཐད་ཁར་ལྷོདཔ་ད་ལུ་འདི་བསྐྱར་ཞིབ་འབད་དེ་གིས་སྦེ་ཏེ་ང་བཅས་ར་ལེགས་བཅོས་འབད་དགོཔ་འདི་ད་དུས་ཚོད་རན་ཆི་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མ་པ་ང་བཅས་ཀྱིས་ད་རིས་ཏེ་མིང་བཏོན་ཏེ་གིས་སྦེ་ལས་འཛིན་ཨ་ནི་གདམ་དགོ་ལོ་ཨ་ནི་བཞག་དགོ་ལོ་ཟེར་མི་འདི་ཨ་ཙི་ཅིག་སྟབས་མི་བདེ་འོང་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་འདི་བཞག་དགོཔ་ད་ཏེ་ང་བཅས་ར་ད་ཕར་སྒེར་སྡེ་ནང་བཟོ་དགོ་པའི་གི་གནད་དོན་གྱི་ཐད་ཁར་འབདཝ་ད་ལུ་སོ་སོ་འདི་ར་ད་ཨིང་སྐད་ནང་འབད་བ་ཅིན་strategic and non-strategic ཟེར་སླབ་མས་པ་ལགས། ཏེ་འཛམ་བུ་གླིང་ག་ཏེ་ར་འབད་དེ་འབད་རུང་གཞུང་གི་དབང་བའི་ལས་འཛིན་འདི་གཞུང་ནང་བཞག་ནི་ཨིན་ན་ད་སྒེར་སྡེ་ལུ་རྩིས་སྤྲོད་ནི་ཐད་ཁར་འབདཝ་ད་ལུ་གཞི་རྩ་འདི་ཨ་ནི་གུ་གཞི་བཞགཔ་ཨིན་པས་ཟེར་ཞུ་ནི་ལགས། ཨ་ནི་ལུ་བརྟེན་ཏེ་གིས་སྦེ་ཏེ་བསྐྱར་ཞིབ་ལེགས་ཤོམ་སྦེ་མཛད་དེ་གིས་སྦེ་ཏེ་མཛད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ང་བཅས་ཀྱིས་མ་ཚབ་པར་འབད་ཞིནམ་ལས། ད་སྐྱིན་འགྲུལ་གྱི་ཐད་ཁར་འབདཝ་ད་ལུ་འདི་ད་སྐྱིན་འགྲུལ་འདི་གནམ་མེད་ས་མེད་ཁག་ཆེ། ཏེ་སྐྱིན་འགྲུལ་གྱི་ཐད་ཁར་འབདཝ་ད་ལུ་ང་ར་གིས་འབད་བ་ཅིན་ཏེ་ད་ཚུན་ཚོད་ཀྱི་བར་ན་ལུ་འབད་བ་ཅིན་སྐྱིན་འགྲུལ་ཐོབ་ས་གི་ས་གོ་འདི་གནམ་མེད་ས་མེད་སྟབས་མ་བདེཝ་སྦེ་ཏེ་མ་འདུག་ལགས། ཏེ་ཨིན་ཏེ་ར་འབད་རུང་ད་རེས་ནངས་པ་ཏེ་བེངཀ་དངུལ་ཁང་གསུམ་དེ་ཅིག་ནང་ལས་སྐྱིན་འགྲུལ་མ་ཐོབ་སྦེ་ཡར་སོང་། དེ་ལས་ད་རེས་ང་བཅས་ར་ཏེ་ཁྱིམ་རྐྱབ་ནི་གི་ཧའུ་སིང་ལོན་འདི་བསྡམས་འབདཝ་ད་ལུ་ད་ཨ་ཙི་ཅིག་སྐྱིན་འགྲུལ་ཐོབ་ནི་གི་access to finance འདི་ཡང་ཏེ་ཨ་ཙི་ཅིག་ལཱ་ཁག་བཟུམ་ཅིག་སྦེ་འགྱོ་དོ་བཟུམ་སྦེ་ཚོརཝ་མས་ལགས། ད་ད་ལས་ཕར་སྐྱིན་འགྲུལ་གྱི་ཐད་ཁར་ལུ་ང་ར་གིས་ཏེ་གཅིག་འདི་སྐྱེད་འདི་ཕབ་དགོ་པས། གཉིས་པ་ཟེརཝ་ད་ལུ་ཚོང་ལས་འགོ་བཙུགས་མི་འདི་ཚུ་ལུ་ཨ་ནི་བྲི་ཇིང་ལོན་ཟེར་ཏེ་ཚོང་འདི་ག་ར་མོ་བཏབ་འབད་དེ་གིས་སྦེ་མཐའ་མཇུག་ལུ་ཕར་ཏེ་ང་བཅས་ར་བཙོང་ནི་གི་ཐད་ཁར་འབདཝ་ད་ལུ་མ་རྩ་དགོ་པས་པ་ལགས། ཏེ་ང་བཅས་ཀྱི་ཚོང་པ་གསརཔ་ཚུ་འདི་ཁར་ལུ་མང་ཤོས་ར་ཁོང་གིས་ཁོང་ལུ་འབད་བ་ཅིན་ཨ་ནི་བྲི་ཇིང་ལོན་འདི་གིས་སྟབས་མ་བདེཝ་ཐོན་པས་ཟེར། དེ་ལས་གཅིག་འདི་ང་ར་དང་ཞག་ཕར་ལྕང་ཟམ་ཐོག་ལུ་ཨ་ནི་ཚོང་གསརཔ་འགོ་བཙུགས་ས་གི་ཨིན་ཀིའུ་བེ་ཤཱན་སེན་ཊར་སླབ་མས་པ་ལགས། ཨ་ནི་ནང་ཏེ་འགྱོ་ཞལ་འཛོམས་ཅིག་ཚོགས་འབདཝ་ད་ལུ་ཚོར་སྣང་ག་ཅི་བྱུང་ཡི་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ཚོང་སྡེ་ཡར་རྒྱས་གཏང་དགོ་སྒེར་སྡེ་འདི་ཡར་རྒྱས་གཏང་དགོ་པ་ཅིན་རྫོང་ཁག་ཁལ་གཅིག་ནང་ལུ་ར་ང་བཅས་ར་ཨིན་ཀིའུ་བེ་ཤཱན་སེན་ཊར་འདི་ལགས་ཚོང་མོ་བཏབ་འབད་ནི་གི་ལྟེ་བ་འདི་གཞི་བཙུགས་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནེམ་ཅིག། ད་ལྟ་བཤལ་གྱི་ཐད་ཁར་འབདཝ་ད་ལུ་ད་ཨ་ཙི་ཅིག་ཞུ་བ་ཅིན་ལགས། ཏེ་ཁ་ཙ་ཡང་གསུང་གྲོས་བྱུང་ཡི། ད་རིས་ཡང་གསུང་གྲོས་བྱུང་ཡི་ལགས། ཏེ་ད་ལྟ་བཤལ་གྱི་ཐད་ཁར་འབདཝ་ད་ལུ་ཨིན་མི་འདི་ཨིནམ་ཏེ་དངོས་གནས་དྲང་གནས་ཅིག་ཏེ་ནཱ་ང་བཅས་ར་གསུང་གྲོས་གནང་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཞུཝ་ད་ལུ་གཞུང་གི་ཁ་ཐུག་ལས་གཞུང་ལུ་ལན་སྦེ་ཕུལ་བ་མེན། དེ་འབདཝ་ད་ལུ་ང་བཅས་ལྡོག་ཕྱོགས་ཚོགས་པའི་གི་ཁ་ཐུག་ལས་ཨ་ནི་ལྟ་བཤལ་གྱི་ད་རིས་ནངས་པ་གི་སྟབས་བདེཝ་མ་བདེཝ་གི་སྐོར་ལས་ང་བཅས་ཀྱི་མནོ་བསམ་བཏང་ཐངས་འདི་ག་དེ་སྦེ་ཨིན་ན་ཟེར་ང་གིས་དོན་ཚན་གསུམ་དེ་ཅིག་སྦེ་ཞུ་བ་ཅིན་ལགས། ཏེ་དང་པ་ར་ང་བཅས་ར་གི་ཀོ་བིཌ་ཀྱི་ནད་ཡམས་འདི་ཞི་ཞིནམ་ལས་ལྟ་བཤལ་གྱི་ཁེ་ཕན་འདི་བརྒྱ་ཆ་ཐོབ་ནི་ཡོད་པ་ཅིན་ང་བཅས་ར་གི་ཁྲིམས་དང་སྲིད་བྱུས་ཀྱི་འཛོལ་བ་ལས་བརྟེན་ཏེ་གིས་སྦེ་ཁེ་སང་འདི་ཏེ་ང་བཅས་ཀྱིས་མར་བརྒྱ་ཆ་གཅིག་དང་གཉིས་དེ་ཅིག་གུ་ཕབ་བཏང་སྟེ་ཞུ་ནི་ལགས། གནམ་མེད་ས་མེད་ཀྱི་གོ་སྐབས་ཅིག་ཨིན་ཟེར་ཞུ་ནི་ལགས། ད་ང་ར་གིས་ཐད་ཀར་དུ་ཞུ་དགོ་མི་འདི་དོན་ཚན་གསུམ་འདི་ག་ཅི་སྨོ་ཟེར་བ་ཅིན་དང་པ་ང་བཅས་ར་གི་ལྟ་བཤལ་གྱི་འཐུས་ཡར་སེང་མ་ཕབ་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲིམས་མཐུན་སྦེ་འབད་དགོ་ཟེར་ཞུ་ནི་ལགས། ཁྲིམས་མཐུན་དང་དྭངས་གསལ་འདི་ཁག་ཆེ་ཞུ་ནི་ལགས། ད་རེས་གཞུང་གི་ཁ་ཐུག་ལས་ཡར་ཨིན་ལོ་མར་ཨིན་ལོ་ཟེརཝ་ད་ལུ་ཏེ་མ་པ་སྤྱིར་བཏང་འདི་ཏེ་ཞག་བཞི་འཐུས་སྤྲོད་དགོ། ཞག་བཞི་འཐུས་སྤྲོད་མི་དགོ། ཞག་བརྒྱད་འཐུས་སྤྲོད་དགོ། ཞག་བརྒྱད་འཐུས་སྤྲོད་མི་དགོ་ཟེར་བ་ལས་ཏེ་ཚེ་འདི་འཐུས་འདི་ཏེ་གཅིག་གཅིག་གུ་ཡར་སོ་བ་ལགས། ཕྱེད་ཀ་གུ་ཡར་སོ་ཞུ་ནི་ལགས། ཏེ་ཁུངས་ག་དེ་སྦེ་བཀལ་རུང་བཀལ་ལགས། ད་འདི་ངོས་ལེན་དགོཔ་འདི་ཨ་ནི་སྦེ་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་རྩ་ཁྲིམས་ཆེན་མོ་གི་རྩ་ཚན་14པ་གི་དོན་ཚན་དང་པ་དང་འཁྲིལ་ཏེ་འབད་རུང་འདི་ང་བཅས་ར་གི་འཐུས་ཡར་སེང་མ་ཕབ་ག་ཅི་ར་འབད་དེ་རུང་ལས་ཡོན་ལས་འགོ་བཟུང་སྟེ་གིས་ལགས་ག་ར་ཕིསི་ལེ་བིས་ག་ར་འདི་སྤྱི་ཚོགས་ལུ་རྐྱངམ་ཅིག་མ་གཏོགས་ཏེ་གཞུང་ལུ་དབང་ཚད་མེད་ཞུ་ནི་ལགས། འཛིན་སྐྱོང་ལྷན་རྒྱས་ལུ། ཨ་ནི་འདི་ང་བཅས་ཀྱི་ཁ་ཐུག་ལས་ནཱ་བཅའ་ཁྲིམས་འདི་ལོག་བཙུགས་གནང་ཟེར་མི་འདི་ཨ་ནི་ལགས། ད་ཨ་ནི་འདི་ཅིག་ང་བཅས་ཁ་ཐུག་ལས་ལོག་སྟེ་ཞུ་དོ་ལགས། ཨ་ནི་འདི་ཁྲིམས་མཐུན་མེན་ཟེར་གཞུང་གིས་མཛད་མི་འདི་ལགས། ཨ་ནི་འདི་ལོག་ཞུ་དོ་ཞུ་ནི་ལགས། འདི་ང་བཅས་ཀྱི་ཁྲིམས་ནང་ལུ་ཆ་འཇོག་གྲུབ་མི་ནང་ལུ་སྟོངམ་ཡོད་ར་མེད་པ་ལགས། ཕི་རི་མེད་པ་ལགས་ཡོད་ར། ཚད་གཞི་འདི་ཡོད་པས་ལགས། ལུང་ཕྱོགས་ཀྱི་ཚད་གཞི་སོ་སོ་ཡོད་པས། རྒྱལ་སྤྱི་གི་སོ་སོ་ཡོད་པས་ལགས། ཏེ་སྟོངམ་ཟེར་མི་འདི་གི་ཚད་ར་མེད་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་འདི་གིས་འདི་ཏེ་ཉེན་ཁ་སྦོམ་གྱི་ལཱ་ཨིན་ཞུ་ནི་ལགས། ཨ་ནི་ཅིག་གཞུང་གིས་ནན་ཏན་སྦེ་གསན་གནང་ཟེར་ཞུ་ནི་ལགས། ཨ་ནི་འདི་ཐུགས་ཁར་བསྣམས་གནང་ཞུ་ནི། ད་གཉིས་པ་ཟེརཝ་ད་ལུ་གཞུང་གིས་གསུངམ་མས། ཏེ་ང་གཉིས་ལས་བརྒལ་མི་ཞུ་ལགས། ཐུང་ཀུ་ཅིག། ད་གཉིས་པ་འདི་གཞུང་གིས་གསུངམ་མས། ཏེ་རིན་གོང་མཐོ་བ་དང་ ཏེ་གནོད་པ་ཉུང་བ་ག་ཅི་ལོ་གྱངས་ཁ་ཉུང་བ་ཨིན་ཟེར། ཏེ་སྟོངམ་སྦེ་བྱིནམ་ད་ལུ་རིན་གོང་མཐོ་བ་འདི་ག་དེ་སྦེ་འགྱོ་ཡི་ན་ཟེར་མནོ་ང་གི་དྲི་བ་འདི་ཨ་ནི་ལགས། ཏེ་ཞག་བརྒྱད་སྟོང་པ་ཨིན་མས། ཞག་བཞི་སྟོང་པ་ཨིན་མས། ཨ་ནི་འབད་བའི་སྒང་ལས་སྔོན་མ་གི་ང་བཅས་ཀྱི་65འདི་ཡང་ཏེ་མི་ཐོབ་པས་ཏེ་ལགས། ཏེ་རིན་གོང་མཐོ་བ་ག་དེ་སྦེ་འགྱོཝ་སྨོ་ལགས། སྟོང་པ་སྦེ་བྱིནམ་ད་ལུ་སྟོང་པ་སྦེ་བྱིན་པའི་སྒང་ལས་ཏེ་གོང་ར་མེདཔ་སྦེ་མས་ཏེ་ལགས། ཏེ་འབྱུང་ཁུངས་མེདཔ་སྦེ་ཏེ་ང་བཅས་ཀྱི་ཏེ་གོང་མེདཔ་སྦེ་འགྱོཝ་མས་ལགས། ང་བཅས་ར་རྒྱལ་ཁབ་འདི། དེ་ལས་མཇུག་མཇུག་འདི་ར་ལགས། ཏེ་ཨ་ནི་ང་བཅས་ར་གི་ད་རིས་ཁ་ཙ་ནཱ་དུམ་གྲ་ཅིག་མཇུག་ཨིན་ལགས། མི་རྗེ་ཚོགས་དཔོན། ཁ་ཙ་ནཱ་བློན་པོ་འདི་ཚུ་གིས་གསུངས་ཏེ་ང་བཅས་ར་གི་ལྟ་བཤལ་གྱི་བརྗོད་དོན་འདི་མས་ལགས། བི་ལིབ་འདི། ད་ལྟོ་ཚུན་ཚོད་བར་ན་ལུ་འདི་ལུ་དགག་པ་ཡང་མ་ཞུ་ལགས། བསམ་འཆར་འདི་ཡོད་ལགས། བསམ་འཆར་འདི་སྦོམ་སྦེ་ར་ཡོད་ལགས། ཨ་ནི་ལུ་བཀོད་ནི་གི། ད་ད་རིས་ཞུ་གེ་ལགས། ཨ་ནི་བི་ལིབ་ཟེར་མི་འདི་ང་བཅས་ར་གི་ཆོས། ང་བཅས་ར་གི་ལམ་ལུགས་སྲོལ། ང་བཅས་ར་གི་མི་སྡེ་གི་ལྟ་བ་ཤི་ས་དང་འབྲུག་རྒྱལ་ཁབ་ཀྱི་ཨ་ནི་ཚུ་དང་མི་འཁྲིལ་ཟེར་ཞུ་ནི་ལགས། མ་འཁྲིལ་བ་མ་ཚད་འདི་འགལ་བ་ཨིན་ཟེར་ཞུ་ནི་ལགས། ཨ་ནི་ཚིག་འདི་ལགས། ཨ་ནི་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་གིས་འབད་བ་ཅིན་ཨ་ནི་བཟུམ་གྱི་བརྗོད་དོན་འདི་མ་པ་ལས་ར་འབྲུག་རྒྱལ་ཁབ་ཀྱི་སྐོར་ལས་མ་པ་ལས་ར་མ་ཤེས་མི་གི་སྐོར་ལས་མ་ཤེས་མི་གི་ཅིག་གིས་བསམ་བསམ་བཟུམ་སྦེ་འགྱོཝ་མས་ཞུ་ནི་ལགས། ཏེ་མ་ཤེས་མི་གིས་བསམ་དཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་ནཱ་ཤེས་མི་འདི་ཚུ་གིས་ཏེ་བསླབ་བྱ་བྱིན་ཏེ་གིས་སྦེ་ཏེ་འབད་དགོཔ་ཅིག་ཨིན་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་འདི་ཏེ་རོགས་ཕྱི་རབས་འདི་ཚུ་གིས་སླབ་མས་ལགས། ཁྱོད་ག་དེ་སྦེ་སོར་སོངམ་སྨོ་ཟེར་ཨ་ནི་གིས། ལགས། ང་བཅས་ར་གི་ཁྱོད་ཀྱི་འབྲུག་རྒྱལ་ཁབ་ཀྱི་མིང་གཏམ་འདི་ར་འཛམ་བུ་གླིང་ནང་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཨིན་ཟེར། Happiness is a place འདི་འཛམ་བུ་གླིང་ནང་ལུ་འདི་བཟུམ་གྱི་བརྗོད་དོན་འདི་ག་ཏེ་ཡང་སོར་མི་བཏུབ་ཟེར། ཁྱོད་ཀྱི་བི་ལིབ་ཟེར་མི་འདི་འབྱུང་ཁུངས་ར་མིན་འདུག་ཟེར། ཁུངས་ར་མིན་འདུག། ག་ཅི་ལས་འདི་འབད་འབདཝ་ཨིན་ན་ཟེར། ཨ་ནི་ཅིག་ལགས་སོ། ཏེ་ལགས་སོ། ང་བཅས་ར་ག་ར་ཐུགས་བསམ་བཞེས་ཏེ་གིས་སྦེ་བསྐྱར་ཞིབ་ཅིག་མཛད་དགོཔ་འདུག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ། ཕྱི་འབྲེལ་བློན་པོ་ལུ་ཕུལ་གེ། ཏེ་དེ་ལས་ཏེ་ང་བཅས་ར་བཟོ་གྲྭ་དང་ཚོང་ལས་བློན་པོ་གིས་ཏེ་གཙོ་བོ་ར་ནི་ལྟ་བཤལ་གྱི་ཡང་ལེ་ཤ་ཅིག་ར་ཐོན་ཡོདཔ་ལགས། ཨ་ནི་གི་ཅིག། ལགས། མ་པ་ཨ་ནི་ལྟ་བཤལ་གྱི་སྐོར་ལས་སྦེ་ཞུ་ནི་སྦེ་འདུག་ལགས། ང་ར་ཧེ་མ་ལྟ་བཤལ་གྱི་ཁྲི་འཛིན་འབད་ནི་འདི་གིས། དེ་འབདཝ་ད་ཨ་ནི་ཚུ་ག་ར་བློན་པོ་གིས་སྦེ་ལན་རྐྱབ་ནི་ཅིག། ལགས། ནེམ་ཅིག་མཛད་གནང་ཟེར་ཞུ་ནི། ལགས། བཀའ་དྲིན་ཆེ། ཏེ་ད་ལྟོ་ནཱ་མི་རྗེ་ལྡོག་ཕྱོགས་འགོ་ཁྲིདཔ་གིས་ནཱ་ལུ་ཏེ་རོགས་ལེ་ཤ་ར་ཐུགས་ཚ་གྱང་དང་ཏེ་ཁྲིམས་འགལ་གྱི་སྐོར་ལས་སྦེ་ཏེ་ནཱ་ལུ་ཞུ་དེས། ཏེ་མ་པ་ང་མི་རྗེ་ལྡོག་ཕྱོགས་འགོ་ཁྲིད་ཐུགས་བདེ་ནི་གི་སྐོར་ལས་སྦེ་ཞུ་ནི་ལགས། ལན་སྦེ་རྩ་དེ་ཕུ་ལས་ཞུཝ་མེན་ཟེར་ཞུ་ནི་སྦེ། གཙོ་བོ་ར་ཏེ་ད་དང་པ་ར་ང་བཅས་ཀྱིས་ད་རེས་དགོངས་ཡངས་འབད་མི་འདི་ཏེ་ཁྲིམས་འགལ་གྱི་སྐོར་ལས་སྦེ་ཏེ་ནཱ་ལུ་ཞུ་གནང་དེས། ཏེ་ང་བཅས་ར་གི་ལེའུ་གཉིས་པའི་གི་རྩ་ཚན་དགུ་པ་ནང་ལུ་ལྟ་བཤལ་གྱི་ཁྲལ་གྱི་ཏེ་བཅའ་ཁྲིམས་འདི་ང་བཅས་ནཱ་ལས་ཆ་འཇོག་གྲུབ་མི་འདི་མཇལ་བ་ཅིན་ཏེ་དེ་ནང་ལུ་དབང་ཆ་ཅན་གྱི་དབང་འཛིན་གྱིས་ཏེ་ང་བཅས་ར་གི་ཡུན་བརྟན་གོང་འཕེལ་གྱི་བསྡུ་ལེན་འདི་ཏེ་ཡང་ན་ཏེ་ད་ཡངས་ཆག་བཏང་ནི་ཅིག་དང་ཕབ་ཆག་འབད་ནི་གི་ཏེ་ཁྲིམས་འདི་གསལ་རི་རི་སྦེ་ལེའུ་གཉིས་ཀྱི་དོན་ཚན་དགུ་པ་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་རྩ་ཁྲིམས་ཆེན་པོ་གི་དོན་ཚན་14ནང་ལུ་གཟིགས་པ་ཅིན། Taxes, levies and other forms of levies shall be imposed or altered except by law. ཨ་ནི་འདི་ལོ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་ནཱ་ལས་ལྟ་བཤལ་གྱི་ཁྲིམས་འདི་ནཱ་ལས་ཆ་འཇོག་གྲུབ་ད་འདི་ལོ་ཨིན་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ལོ་དང་འཁྲིལ་ཏེ་ར་ང་བཅས་ཀྱིས་ལག་ལེན་འཐབ་དོ་ཟེར། ཏེ་གཅིག་འདི་ད་ཨ་ནི་འདི་ཁྲིམས་འགལ་མེན་མི་འདི་ཏེ་ད་མ་གཞི་ནཱ་ལུ་ད་ང་བཅས་ཁྲིམས་ཀྱི་སྐོར་ལས་གསུང་གྲོས་ཚར་ལེ་ཤ་ཅིག་ར་གནང་ཡི། ཏེ་ཨ་ནི་ཚུ་ག་ར་ང་བཅས་ར་མི་སེར་ཚུ་བརྡབ་གསིག་མ་རྐྱབ་པར་སྦེ་འབད་ཞིནམ་ད་གོ་བ་འདི་ཧིང་སངས་ས་སྤྲོད་དགོཔ་འདི་གལ་ཆེ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་ད་རེས་དབང་ཆ་ཅན་གྱི་དབང་འཛིན་འདི་ཏེ་ང་བཅས་ར་ལྟ་བཤལ་གྱི་ཚོགས་སྡེ་མས། ད་རེས་ Department of Tourism མས། ཏེ་ཁོང་གིས་རོགས་དབང་ཆ་ཡོད་དེ་གིས་སྦེ་ཏེ་ང་བཅས་ཀྱི་ཡུན་བརྟན་གོང་འཕེལ་གྱི་བསྡུ་ལེན་200འབད་མི་འདི་ང་བཅས་ཀྱིས་མར་ཕབ་ཕབ་རྩ་དང་མེན་ལགས། ང་བཅས་ཀྱིས་ཡངས་ཆག་དང་ཏེ་ང་བཅས་ཀྱིས་ཕབ་ཆག་ཕབ་ཆག་འདི་མེན་པར་འབད་ཞིནམ་ད་ང་བཅས་ཀྱིས་ད་རེས་གུ་ཡངས་བཏང་བཏངམ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་དེ་ཚུ་ག་ར་ཁྲིམས་དང་འཁྲིལ་ཏེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་སྟོང་པ་སྦེ་ང་བཅས་ཀྱིས་བཙུགས་ད་ཕུ་ལས་བཙུགས་བཙུགསཔ་མེན་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ང་བཅས་ར་གི་ལམ་ལུགས་དང་ལྟར་དུ་གཞུང་གི་མགྱོནམ་དེ་ལས་ང་བཅས་ནཱ་ལུ་དཔེ་ཆ་ལྟ་མི་དེ་ལས་ང་བཅས་ནཱ་ལུ་ཏེ་ང་བཅས་ར་གི་རྒྱལ་ཁབ་ཀྱི་མཐའ་དོན་ལུ་འོང་མི་འདི་ཚུ་ལུ་འབད་བ་ཅིན་ཏེ་གུ་ཡངས་བཏང་མི་གི་སྲོལ་འདི་ཧེ་མ་ལས་ར་འདུག་ཟེར་ཞུ་ནི་སྦེ་ཨིན། ཏེ་ད་གཅིག་འདི་ལོག་ཅི་ར་ནཱ་གསུངམ་ཨིན་པས། ལེ་བིས་ཕིས་འདི་ཚུ་ག་ར་ནཱ་ཚོགས་ཁང་ནང་ལུ་བཀལ་དགོ་ཟེར། ཏེ་ད་ང་བཅས་ར་པར་ཀིང་ཕིས་འབད་བ་ཅིན་ཏེ་གཞུང་དང་པ་གི་སྐབས་འདི་ལུ་འགོ་བཙུགསཔ་མན་ཆད་ཏེ་2012ནང་ལུ་གནམ་མེད་ས་མེད་ཡར་སེང་ད་ཡི་ཟེར་ཞུ་ནི་སྦེ་ཨིན་ལགས། དེ་ག་ཡང་ནཱ་ལུ་ཚོགས་འཛོམས་ནང་ལུ་ཚོགས་ཁང་ནང་ལུ་བཙུགས་བཙུགསཔ་མེན་ཟེར་ཞུ་ནི་སྦེ་ཨིན། གཞུང་དང་པ་གི་སྐབས་ལུ་གཞུང་དང་ལྡོག་ཕྱོགས་ཀྱི་བར་ན་ལུ་ཁྲིམས་ཁང་ནང་ལུ་བཀལ་བའི་གི་སྐོར་དེ་ལས་ཏེ་ང་བཅས་སེམས་ཤུགས་ཀྱི་ཨིན་སེན་ཊིབ་ཀྱི་སྐོར་ལས་སྦེ་ཏེ་ནཱ་ ཚོགས་ཁང་ནང་ལུ་གསུང་གྲོས་མ་གནང་ནི་འདི་གིས་སྦེ་ར་ཏེ་ཡར་ཁྲིམས་ཁང་ནང་འགྱོ་ནུག་ཟེར་ཞུ་ནི་སྦེ་ཨིན། དེ་འབདཝ་ལས་བརྟེན་ཏེ་ང་བཅས་ད་རེས་གཞུང་གསུམ་པ་གིས་ལྷོདཔ་ད་ལུ་འདི་ཏེ་ག་ར་ཁྲིམས་འགལ་དང་འཁྲུལ་ཏེ་ར་ཁྲིམས་དང་འཁྲུལ་ཏེ་ར་ཏེ་ང་བཅས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཅིག་ཁག་ཆེ་ཏོག་ཏོ་ཅིག་འདི་ད་གནམ་མེད་ས་མེད་སེམས་ཕམ་གྱི་ཏེ་ད་མ་པ་མི་རྗེ་ལྡོག་ཕྱོགས་འགོ་ཁྲིདཔ་གིས་མི་མ་ཤེསཔ་ཅིག་གི་བི་ལིབ་ཟེར་མི་འདི་ཙམ་ཙམ་མེན་ན་ཟེར་ང་བཅས་རའི་རྒྱལ་ཁབ་ཀྱི། ད་ཨ་ནི་ལུ་འདི་ང་གནམ་མེད་ས་མེད་བློ་ཕམ་སྦོམ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལུ་མཁས་མཆོག་ང་བཅས་རའི་གི་སྲིད་བྱུས་བརྩམ་མི་འདི་ས་ཡ་ཌོ་ལར་མང་རབས་ཅིག་ཟད་འགྲོ་བཏང་། འབྲུག་རྒྱལ་ཁབ་ཀྱི་མཁས་མཆོག་འཛམ་བུ་གླིང་ནང་གི་མཁས་མཆོག་མི་རྗེ་བློན་ཆེན་ལས་དབུ་གཙོས་པའི་གི་ང་དང་ང་བཅས་རའི་ལྟ་བཤལ་གྱི་མདོག་ཆེན་ཡོངས་ཁྱབ་དྲུང་ཆེན་དེ་ནང་ཏེ་གཉིས་ནང་ལས་ང་བཅས་ར་གི་རྒྱལ་ཁབ་ཀྱི་མཁས་མཆོག་ལེ་ཤ་ཅིག་ར་གཅིག་ཁར་འཛོམས་ཏེ་གིས་སྦེ་ཏེ་ཨ་ནི་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི་སྦེ། ཏེ་དེ་གིས་ད་བཤད་པ་རྐྱབ་དགོ་པ་ཅིན་གནམ་མེད་ས་མེད་དུས་ཚོད་མིན་ནུག་ལགས། Happiness is a place ཟེར་མི་འདི་བྲེནཌ་མས་པ་ལགས། ང་བཅས་ཀྱིས་རྒྱལ་ཁབ་གཞན་མི་ཚུ་ལུ་ཁྱེད་ནཱ་རྒྱལ་ཁབ་ནང་ལུ་ཤོག། ང་བཅས་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོང་ཏོ་ཨིན་ཟེར་བའི་གི་ལོ་རྒྱུས་ཅིག་མས་པ་ལགས། ཕྱི་རྒྱལ་ཁབ་ཀྱི་ལྟ་བཤལ་འདི་ཚུ་ནཱ་ལྷོདཔ་ད་ཝའི་སུ་སའིཌ་རེཊ་གནམ་མེད་ས་མེད་ཧའི་མས་ལགས། སྨྱོ་རྫས་ཀྱི་ལག་ལེན་གནམ་མེད་ས་མེད་འདུག། འབྲུག་རྒྱལ་ཁབ་ཀྱི་ན་གཞོན་ག་ར་ཨོསི་ཊྲེ་ལི་ཡ་འགྱོ་སྟེ། རྒྱལ་ཁབ་ཨ་ནེམ་ཅིག་དགའ་ཏོག་ཏོ་ཡོད་པ་ཅིན་དེ་ཚུ་གསུམ་གྱི་སྟབས་མ་བདེཝ་ག་ཅི་སྦེ་ཡོདཔ་ཨིན་ན་ཟེར། ང་བཅས་ངོ་ཚཝ་མས་ལགས། ང་བཅས་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོང་ཏོ་ཨིན་ཟེར་སླབ་ནི་འདི། ཏེ་ཨ་ནི་འདི་རུང་མི་བདེནམ་ཨིནམ་འདི་ག་ར་གིས་ཀུན་གྱིས་མཁྱེན་མས་ཟེར། ང་བཅས་ཀྱི་བྲེན་ཌིང་འདི་འཛོལ་སོ་ནུག་ཟེར། ནཱ་ལས་ཕར་བྲེན་ཌིང་འདི་ག་ཅི་འབད་དགོཔ་སྨོ་ཟེར་བ་ཅིན་བི་ལིབ་ཟེར། ཆོས་ལུ་བི་ལིབ་འབདཝ་མེན་ལགས། ང་བཅས་ད་རེས་ལེགས་བཅོས་དང་བསྒྱུར་བཅོས་འབད་མི་འདི་ང་བཅས་ཀྱི་རྒྱལ་ཁབ་ལུ་ཕན་ཐོགས། ང་བཅས་ར་འབྲུག་པའི་གི་མི་སེར་ཡོངས་ཀྱིས་ཨ་ནི་ལུ་བདེན་འཛིན་རིག་དགོ་ཟེར། ཕྱི་རྒྱལ་ཁབ་ཀྱི་མི་ལུ་འབད་བ་ཅིན་ང་བཅས་ཀྱི་རྒྱལ་ཁབ་འདི་གཞན་མི་རྒྱལ་ཁབ་དང་མི་འདྲ། ང་བཅས་ནཱ་ལུ་ལྟ་བཤལ་གྱི་དོན་ལུ་ང་བཅས་ཀྱིས་ག་ནི་ཡང་ཕུལ་ཕུལཝ་མེད། ཛུ་མེད། པར་ཊི་མེད། ང་བཅས་ནཱ་ལུ་ཝ་ཊར་པཱརཀསི་མེད། ཡོད་མི་འདི་རང་བཞིན་ཨ་རྟག་ག་ཨིན་མི་འདི་ཨིན་ཟེར། ཚེས་བཅུ་འདི་ང་བཅས་ཀྱི་རང་ལུགས་ཀྱི་ལམ་ཨིན། ཨ་ནི་བཟུམ་རྒྱལ་ཁབ་གཞན་མི་ག་ཏེ་མེད། ནཱ་འོང་སྟེ་ཁྱོད་ར་བདེན་འཛིན་རིག་ཟེར་བའི་གི་ལོ་རྒྱུས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་ཏེ་ད་མི་མང་ག་འབད་རུང་ང་བཅས་ནཱ་འཐུས་མི་དམངས་ཀྱིས་ག་ར་འབད་རུང་ཏེ་ད་དེ་སྦེ་བཟོ་དགོ་མི་གི་གནད་དོན་འདི་མ་མཁྱེནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ལྟ་བཤལ་གྱི་ལས་སྡེ་ཚུ་དང་ནཱ་ཚར་གཅིག་བྱོན། ཧིང་སངས་ས་སྦེ་གསུང་གྲོས་གནང་ད་སྦེ་འབད་བ་ཅིན་ཏེ་ནཱ་བུ་གིས་དེ་ལུ་རྒྱབ་སྐྱོར་འབད་བའི་ཁར་ལུ་ཏེ་དར་ཁྱབ་འབད་བའི་གི་ཏེ་གནམ་མེད་ས་མེད་གོ་སྐབས་འདུག་ཟེར་ཞུ་ནི་སྦེ་ཨིན། ད་ཏེ་བཅུད་ར་བསྡུ་བ་ཅིན་ཨ་ནི་ལྟ་བཤལ་གྱི་ཁྲལ་གྱི་གོང་ཨ་ནི་ཏེ་ཨེསི་ཌི་ཨེཕ་འདི་གི་སྐོར་ལས་འབད་བ་ཅིན་ང་བཅས་རའི་ཚོགས་ཁང་ནང་ལས་ར་བརྒྱ་ཆ་ལས་བརྒྱ་ཆ་གཅིག་འདི་གིས་སྦེ་རྒྱབ་སྐྱོར་ཕུལ་ཏེ་གིས་སྦེ་ཏེ་ང་བཅས་ཀྱི་ཁྲིམས་འདི་བརྩམས་བརྩམསམ་ཨིན་ལགས། ཏེ་ད་ང་བཅས་ར་གིས་བརྩམས་མི་གི་ཁྲིམས་འདི་གུ་ཁ་བཏང་སྡོད་ད་པ་ཅིན་ཏེ་དེ་ང་བཅས་གནམ་མི་མཐོང་མས་ཟེར་ཞུ་ནི། ལགས་སོ་ལགས་སོ། དེ་འབདཝ་ལས་བརྟེན་ཏེ་ད་ག་ར་གིས་ནཱ་ལས་ཕར་འབད་དེ་རུང་དོ་རུང་ཡང་དྲི་བ་ཡོད་པ་ཅིན་ཏེ་ང་བཅས་ར་ལྟ་བཤལ་ཚོགས་སྡེ་གི་མཁས་མཆོག་ཚུ་དང་ཏེ་ང་རའི་ཁ་ཐུག་ལས་ཏེ་བཅར་སྦེ་ཏེ་ཞུ་འོང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལགས་སོ།